Ko Zambola and welcome to yet another episode of Face to Face. I'm your host, Sasmika Subba. Right now, I'm joined by one of the talented artists, Hachip Dema. Now, art gives us meaning and understanding of the world, and to learn more about it now, let us talk with Hachip Dema. དང་པ་ར་ནཱ་ལས་རིམ་འདི་ནང་ལུ་བཅའ་མར་གཏོགས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་སྨོ་ད་ནཱ་ལྷ་བྲིསཔ་ཅིག་འབདཝ་ལས་སྨོ་ད་ནཱ་གི་དེ་ནང་ལྷ་བྲིསཔ་འདི་གོ་བ་ག་དེ་སྦེ་ལེན་དོ་ག་ལགས། དང་པ་ག་ར་ལུ་སྐུ་གཟུགས་བཟང་པོ་ལགས། ཏེ་ང་གིས་འདི་ལྷ་བྲིསཔ་གི་གོ་བ་འབད་བ་ཅིན་འདི་ཆོས་དང་ལམ་ལུགས་ཚུ་གི་དོན་ལས་ཅིག་མནོཝ་མས་ལགས། གཅིག་འདི་མི་ཧ་མ་གོ་མི་བློ་ལ་མ་ཤེས་མི་ཚུ་གི་དོན་ལུ་ཁོང་ར་གི་སེམས་ཁར་ཀྲི་ཨེ་ཊིབ་ཅིག་འབད་སྦེ་ཁོང་ར་གི་ཕི་ལིངསི་དང་གཅིག་ཁར་བཀལ་སྦེ་འབྲི་མི་འདི་ལུ་མནོཝ་མས་ལགས། ད་ནཱ་སྨོ་ཁྱོད་ར་ད་ལྷ་བྲིསཔ་ཅིག་འབདཝ་ད་ཨིན་མེན་ན་ཡོན་ཏན་དང་གནས་སྐབས་འདི་ཚུ་འདི་ག་དེ་སྦེ་སྟོན་དོ་ག་ལགས། ད་ང་ར་ལྷ་བྲིསཔ་ཅིག་འབདཝ་ལས་ད་གཅིག་འདི་ང་བཅས་ཧེ་མ་འབདན་འདི་ཐིག་རྩི་དང་ལྡནམ་སྦེ་འབྲི་དགོ་པས་ལགས། ད་ལྟོ་འབད་བ་ཅིན་ད་མོ་ཌརན་དང་ཊེ་ཌི་ཤ་ནཱལ་གཉིས་ཆ་ར་འབད་སྦེ་ཨ་ནི་ལག་ལེན་འཐབ་སྦེ་འབད་དོ་ལགས། ད་སྨོ་ད་ཁྱོད་ལུ་ལྷ་བྲིསཔ་མཁས་པ་ཅིག་ཁྱོད་དཔེ་ལྟ་བཏུབ་མི་ཅིག་ཡང་ན་ཁྱོད་རའི་མི་ཚེ་ལུ་དབང་ཚུགས་མི་ཅིག་ཡོད་ག་ལགས། ཧེ་མ་ང་སི་ཀུལ་ནང་སྡོད་པའི་སྐབས་སུ་ང་པར་འདི་ཚུ་འབྲི་ནི་གནམ་མེད་ས་མེད་སྤྲོ་བ་དེ་ལགས། དེ་ལས་ཀི་ལཱསི་10ལས་ཀོ་ལེཇ་མ་ཐོབ་བར་ན་ང་ཡང་ཟུར་13ནང་འཛུལ་ལགས། ཟུར་13ནང་འཛུལ་སྦེ་སློབ་དཔོན་ཚེ་དབང་ཅིག་ཁར་ཕྱིན་ཡི་ལགས། ཏེ་སློབ་དཔོན་ཚེ་དབང་གིས་ཝེ་ཀེ་ཤཱན་ཊའིམ་ནང་ཁོ་གི་ཁོ་ར་གི་གེ་ལ་རི་ནང་ལཱ་འབད་ནི་གི་གོ་སྐབས་སྤྲོད་ཡི་ལགས་ང་ལུ། ཏེ་ད་ལྟོ་ཁོ་དང་གཅིག་ཁར་ལཱ་འབད་ནི་གི་གོ་སྐབས་སྤྲོད་ཡི་ལགས། ལགས་སོ་ལགས། ད་ཁྱོད་ར་སྨོ་ད་ལྷ་བྲིསཔ་ཅིག་འབདཝ་ད་ལུ་ད་ཁྱོད་ད་ལྟོ་ཚུན་ཚོད་མི་ཚེ་ནང་འགྱུར་བ་ག་དེ་སྦེ་ར་ཨིན་ལགས། ད་ང་ར་ལྷ་བྲིསཔ་ཅིག་འབད་ཞིནམ་ལས་ཧེ་མ་འབདན་ཨམ་སྲུ་འདི་ཚུ་ཁྱིམ་ནང་སྡོད་སྦེ་རྨགཔ་ལུ་ལྟོ་བཟོ་བྱིན་ནི་ཨ་ལུ་བལྟ་ནི་གི་མེད་པར་ད་རེས་ནངས་པའི་དུས་ཚོད་ནང་འབད་བ་ཅིན་ང་ར་གིས་ལྷ་བྲིསཔ་ཅིག་འབད་སྦེ་ང་ར་གི་ལཱ་ནང་གནམ་མེད་ས་མེད་ཕོ་ཀཱསི་འབད་སྦེ་དེ་ལས་ང་ར་གི་ཕམ་འདི་ཚུ་ལུ་ང་གིས་གནམ་མེད་ས་མེད་ཆ་རོགས་འབད་ཚུགས་པས་ལགས། གཅིག་དེ་ལས་ང་གི་ན་གཞོན་འདི་ཚུ་ལུ་ཡང་ང་ར་གི་ཆུང་ཀུ་འདི་ཚུ་ལུ་བསླབ་བྱ་དང་རིག་རྩལ་འདི་ཚུ་ཡང་སྤྲོད་ཚུགས་པས་ལགས་ཁོང་འདི་ཚུ་ལུ། ད་ཁྱོད་ར་ལྷ་བྲིསཔ་ཅིག་འབདཝ་ལས་སྨོ་ད་ཁྱོད་ར་སྔར་སྲོལ་ལམ་ལུགས་ལས་རྐྱངམ་ཅིག་མེན་པར་ཅིག་དེང་སང་གི་ལམ་ལུགས་ལས་ཡང་ད་པར་འདི་ཚུ་ཡང་ན་ལུ་ཚོན་འདི་ཚུ་བཏང་ནི་ཡོད་པས་ལགས། ཊེ་ཌི་ཤ་ནཱལ་རྐྱངམ་ཅིག་མེན་པར་ང་བཅས་ད་ལྟོ་མོ་ཌརན་གྱི་བཏང་དོ་ལགས། ཅ་ལ་འདི་ཚུ་རི་ཡ་ལིསི་ཊིཀ་གི་ཐོག་ལས་དེ་ལས་ཕེསི་འདི་ཚུ་རི་ཡལ་སྦེ་བཏང་དོ་ལགས། ད་མེན་ན་ད་ཁྱོད་ར་ལྷ་བྲིསཔ་ཅིག་འབདཝ་ལས་ད་ཁྱོད་ལེ་ཤ་འབད་འབདཝ་མ་མཐོང་མ་སོ་སོ་ལཱ་འདི་ཚུ་ད་ཨ་ནི་ག་ར་གི་བར་ན་ལས་སྨོ་ད་ཁྱོད་ར་གི་དགའ་ཤོས་འདི་ག་འདི་སྨོ། འདི་ང་ར་གི་དགའ་ཤོས་འདི་ང་ར་ཨེག་སི་བི་ཤཱན་ཅིག་འབད་ལགས། ཨཱརཊ་ཡུ་ནའིཊེཌ་ཟེར་ང་བཅས་གུ་རུབ་ཀྱི། ཨ་ནི་ནང་ང་ར་གི་མེ་ཏོག་གི་ཨེག་སི་བི་ཤཱན་ཅིག་འབད་ལགས། ང་གིས་པར་འདི་ཚུ་བྲིས་སྦེ་ཨ་ནི་ནང་ཨ་ནི་འདི་ང་ར་དགའ་ཤོས་ཅིག་ཨིན་ལགས། ག་ཅི་སྦེ་སླབ་ན་ཨ་ནི་འབད་བའི་སྐབས་སུ་ང་གིས་ང་ལུ་སེམས་ལུ་གནམ་མེད་ས་མེད་དགའ་བ་ཅིག་བྱུང་ཡི་ལགས། ཨ་ནི་མེ་ཏོག་གི་ཀ་ལར་འདི་ཚུ་བལྟ་སྦེ་ཨ་ནི་འབད་ནི་འདི་གིས་ཨིན་ལགས། ད་ཁྱོད་ར་སྨོ་མ་འོངས་པ་ནང་ལུ་ད་དམིགས་ཡུལ་དང་འཆར་གཞི་ག་ཅི་ར་ཡོད་ལགས། ད་ང་མ་འོངས་པ་ནང་ལུ་དམིགས་ཡུལ་དང་འཆར་གཞི་ཟེར་རུང་ད་ལྟོ་ང་ལཱ་འབད་ས་འདི་ཨཱརཊ་ཡུ་ནའིཊེཌ་གུ་རུབ་ཅིག་ཨིན་ལགས་ང་བཅས། དེ་ལས་ཨ་ནི་གུ་རུབ་འདི་ད་ལྟོ་སི་ཊཱཊ་འབད་བའི་སྒང་ཨིན་ལགས། ཨ་ནི་འབད་ནི་འདི་གིས་ཨ་ནི་གུ་རུབ་འདི་བེ་ཊར་བཟོ་ནི་གི་དོན་ལས་ཏེ་གཅིག་འདི་ང་ར་བཟུམ་སྦེ་ཨར་ཊིསཊ་འདི་ཚུ་ལུ་ལཱ་གི་གོ་སྐབས་སྤྲོད་ནི་གི་ཨིན་ལགས་དམིགས་ཡུལ་འདི། ལགས་སོ་ལགས། ད་སྨོ་ད་ང་བཅས་ལས་རིམ་ཡང་མཇུག་བསྡུ་བའི་ཁར་ལུ་སྨོ་ད་ཁྱོད་བཟུམ་སྦེ་ད་ལྷ་བྲིསཔ་འབད་དགོ་མནོ་མི་ན་གཞོན་ཚུ་ཡོད་དོ་འོང་པ་ང་བཅས་རའི་རྒྱལ་ཁབ་ནང་ལུ། ད་ཁོང་འདི་ཚུ་གི་དོན་ལུ་ད་བསླབ་བྱ་ག་ཅི་གསུང་ནི་ཡོད་པ་ཅིན་ན། ད་ང་གིས་ཡུཐ་འདི་ཚུ་ལུ་བསླབ་བྱ་ཟེར་རུང་ད་རང་གི་ལཱ་ག་ཅི་འབད་རུང་ཡང་ལཱ་ཆུང་ཀུ་ཨིན་རུང་ཡང་སྦོམ་ཨིན་རུང་ཡང་མ་བལྟ་བར་རང་གི་སྤྲོ་བ་ཡོད་མི་ལཱ་འདི་ཕོ་ཀཱསི་འབད་འབད་བ་ཅིན་ཏེ་བུཚ་འདི་བུཚ་བཟུམ་སྦེ་ཁེ་ཀོ་གི་ལཱ་འདི་ཚུ་འབད་མ་ཚུགས་རུང་ཁོང་དང་འདྲན་འདྲ་འབད་ནི་གི་རྩིས་རྐྱབ་སྦེ་སྤྲོ་བ་བསྐྱེད་སྦེ་འབད་བ་ཅིན་ང་བཅས་ཀྱིས་འབད་མ་ཚུགསཔ་འདི་ག་ནི་ཡང་མིན་འདུག་ལགས། ལགས་སོ་ལགས། ད་ད་རིས་ནཱ་ལས་རིམ་འདི་ནང་བཅའ་མར་གཏོགས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ལགས། And to our viewers, thank you for joining me in this another episode of Face to Face. Don't forget to like, share and follow our page. Till then, see you next time.